སྡོད་ནི་མེད་ང་། ང་ར་གི་སྐྱེ་བ་ནང་ང་ར་ཟ་དྲག། ད་ལྟོ་ཚུན་ཚོད་ཀྱི་བར་ན་བྱམས་སྐྱོང་འབད་ནི་མེད་པར་ཁ་མ་འབག། ག་དེ་སྦེ་སྡོད་རུང་སྡོད་ང་། ཁྱོད་ཚུ་ཁ་བཏང་སྟེ་སྡོད་ནི་མེན་པར། ག་ཅི་ཟེར་མི་འདི་མ་བཏུབ་པས་སྨོ། འཛམ་གླིང་ད་ལྟོ་གི་མི་འདི་ཚུ་ལ་ལེགས་ཤོམ་ཅིག་འབད་བ་ཅིན་ཁྱེད་ཀྱིས་མི་མཐོང་། སོབ་ཅིག་འབད་བ་ཅིན་སྐྱིད་ཤོས་ཅིག་འགྱོ་རུང་གོ་ད་འབདན་འདི་བཏུབ་ར་བཏུབ་ཅི་མས། གོ་ལེ་སྦེ་ང་བར་ཆད་ཅིག་བཞག་གེ་འོང་མི་གིས་ང་ལུ་ད་ཏེ་ར་ཏེ་ཝིག་ཊོ་རི་འདི་མ་ཐོབ་སྟེ་འབད་རུང་བཟོ་བཞག་གེ་ང་ཡི་ཧིསི་ཊོ་རི། ཁ་སི་སི་ཏེ།